ལགས་སོ། བར་མཚམས་ཤོང་ཕུ་གི་འཐུས་མི་ལུ་ཁྲི་འཛིན་ལུ་ཕུལ་གེ་ལགས། ད་ང་གིས་ཨ་ཙི་ཙི་ཁ་གསལ་སྦེ་ཞུ་དགོ་པས་ཟེར་ཞུ་ནི། མ་པ་ད་ལྟོ་ཨ་ཐང་ཏེ་ཚུ་ཏེ་ཆོས་དད་ཅན་གྱི་འཐུས་མི་གིས་ཞུ་མི་འདི་ཡང་ཨིན་མས། ཨིན་ནི་འདི་དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཚུན་ཚོད་ཏེ་ང་བཅས་ཀྱིས་ཨ་ནི་བཅའ་ཁྲིམས་འདི་བསྟར་སྤྱོད་འབདཝ་ད་ལུ་སྟབས་མ་བདེཝ་དུམ་གྲ་རེ་ཐོན་ནུག་ཟེར་ཞུ་ནི། སྟབས་མ་བདེཝ་འདི་ག་ཅི་ཐོན་ནུག་ཟེར་བ་ཅིན་ཏེ་ཚད་འཛིན་འདི་དབང་འཛིན་གྱིས་འབད་ནི་ཨིན་ན་ཏེ་དབང་འཛིན་གྱི་ཡིག་ཚང་དྲུང་ཆེན་ཡིག་ཚང་གིས་འབད་ནི་ཨིན་ན་འདི་ལུ་སྟབས་མ་བདེཝ་ཨ་ཙི་རེ་བྱུང་ནུག་ཟེར་ཞུ་ནི། ཏེ་མི་སྡེ་ལས་ཚོགས་ཀྱི་མི་ཚུ་གིས་འབད་བ་ཅིན་ཏེ་རེ་ཅིག་སྐབས་ཏེ་དབང་འཛིན་གྱིས་མེན་པར་ཞིན་ན་ཏེ་དྲུང་ཆེན་ཡིག་ཚང་གི་ཁ་ཐུག་ལས་ཏེ་ཚད་འཛིན་འདི་ཏེ་དྲུང་ཆེན་ཡིག་ཚང་གི་ཁ་ཐུག་ལས་རེ་ཅིག་སྐབས་འབད་འབདཝ་གིས་ཏེ་ཨ་ཙི་རེ་དུམ་གྲ་ཅིག་སྟབས་མ་བདེཝ་ཐོན་མས། འདི་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དབང་འཛིན་འདི་ཚད་འཛིན་འབད་མི་གི་གཙུག་སྡེ་ཅིག་ཨིན་ཟེར་ནཱ་བཀོད་པ་ཅིན་ཧིང་སངས་ས་འགྱོ་ནི་མས་ཟེར་ང་བཅས་ཁ་ཐུག་ལས་ཨ་ནི་སྦེ་ཏེ་སྔོན་མ་ཡོད་མི་གི་ཏེ་མ་ནཱ་ཡོད་མི་འདི་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི། མ་པ་དོན་གྱི་འགྱུར་བ་སྦོམ་སྦེ་མེད། དེ་འབདཝ་ད་ལུ་གོ་བ་ལེནམ་ད་ལུ་ཏེ་ཨ་ཙི་ཙི་ཧིང་སངས་ས་སྦེ་གོ་བ་ལེན་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་དེ་ལས་བརྟེན་ཏེ་གིས་སྦེ་ཏེ་ད་འདི་ནང་ལུ་ཚོགས་སྡེ་གི་འཕྲི་སྣོན་ཅིག་འདུག། ཏེ་ད་ཏེ་ཚོགས་ཆུང་གི་གྲོས་འདེབས་ཅིག་འདུག། ཏེ་རྒྱབ་སྐྱོར་ཅིག་ཏེ་ཨ་ནཱ་ད་ཅི་ངོས་ལེན་ཅིག་ད་ཅི་མཇལ་སྦེ་ཏེ་ཚོགས་ཆུང་ཕུལ་མི་གི་གྲོས་འདེབས་འདི་ལུ་ངོས་ལེན་མེདཔ་སྦེ་ཡར་སོང་པ་ཅིན་ཏེ་ཚོགས་སྡེ་གི་འཕྲི་སྣོན་འདི་གུ་ལུ་ར་གཞི་བཞག་དགོ་ཟེར་ཞུ་ནི་ཨིན། དེ་ལས་བརྟེན་ཏེ་གིས་སྦེ་ཚོགས་ཆུང་ཕུལ་མི་གི་གྲོས་འདེབས་འདི་གུ་ལུ་རྒྱབ་སྐྱོར་ཡོད་ཟེར་བ་ཅིན་ངོས་ལེན་ཡོད་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ཨ་ནི་སྦེ་མཇལཝ་ད་ར་ཏེ་འདི་གུ་ལུ་ངོས་ལེན་གྱི་རྟགས་མཚན་ཏེ་ཤུགས་སྦེ་ར་མཇལ་ཚུགས་པས་ཟེར་ཞུ་ནི་ཨིན། དེ་ལས་བརྟེན་ཏེ་གིས་སྦེ་དོན་ཚན་བརྒྱད་པ་གི་ཐད་ཁར་ལྷོདཔ་ད་ལུ་ཚོགས་སྡེ་ལས་གནང་མི་གི་ཏེ་འཕྲི་སྣོན་འདི་གུ་ལུ་ཏེ་རྒྱབ་སྐྱོར་ནི་མེན་པར་ད་ཚོགས་སྡེ་གི་ང་བཅས་ཚོགས་ཆུང་གིས་ཕུལ་མི་གི་གྲོས་འདེབས་འདི་གུ་ལུ་ཏེ་ཆ་འཇོག་འབད་ཡི་ཟེར་ཞུ་ནི་ཨིན་ལགས།